འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་པའི་མཆེད་གྲོགས་ལྷན་རྒྱས་ཡོངས་ལུ་སྔ་དྲོ་བདེ་ལེགས་དང་སྐུ་གཟུགས་བཟང་ཟེར་ཞུ་ནི་དང་འབྲེལ་ཏེ་གི་སྦེ་ད་རྒྱལ་སྲས་ལག་ལེན་གྱི་ཆོས་བཤད་འཕྲོ་མཐུད་ནང་ལུ་ད་བྱང་ཆུབ་ཀྱི་སེམས་སྒོམ་ནི། བདག་གཞན་བརྗེ་བའི་བྱང་ཆུབ་ཀྱི་སེམས་སྒོམ་ནི་ཁ་ཙ་སྡུག་བསྔལ་མ་ལུས་བདག་བདེ་འདོད་ལས་བྱུང་། རྫོགས་པའི་སངས་རྒྱས་གཞན་ཕན་སེམས་ལས་འཁྲུངས། དེ་ཕྱིར་བདག་བདེ་གཞན་གྱི་སྡུག་བསྔལ་དག། ཡང་དག་བརྗེ་བ་རྒྱལ་སྲས་ལག་ལེན་ཡིན། ཟེར་གསུངས་མི་གི་དོན་དག་གི་འཕྲོ་མཐུད་ད་རེས་ཞུ་ནི། ད་ཁ་ཙ་འདི་ལུ་དུམ་གྲ་ཅིག་ཞུ་བ་ཅིན་ད་ང་བཅས་ར་ཁམས་གསུམ་འཁོར་བའི་སྡུག་བསྔལ་མ་ལུས་པ་དེ་དག་ཐམས་ཅད་ག་ཏེ་ལས་བྱུང་བྱུངམ་སྨོ་ཟེར། སེམས་ཅན་ཚུ་སྡུག་བསྔལ་མྱོངམ་ད་ལུ་ཨ་ནི་སྡུག་བསྔལ་འདི་ག་གིས་བཟོ་ཞིནམ་ད་ཁོང་ལུ་སྤྲོད་དེ་གི་སྦེ་ཁོང་བང་ཅིག་བཟོཝ་སྨོ་ཟེར་བ་ཅིན་ཏེ་དེ་ལས་རོགས་ཀྱིས་སྤྲོད་དེ་གི་སྦེ་བང་ཅིག་བཟོ་མི་གི་སྡུག་བསྔལ་རྩ་ལས་མེད་ཟེར། ཏེ་ག་ཏེ་ལས་བྱུངམ་ཨིན་ན་ཟེར་བ་བདག་བདེ་འདོད་ལས་བྱུང་། རང་བདེ་བ་འདོད་པའི་གི་ཆེད་དུ་ལུ་རང་ལུ་རྒྱུ་ནོར་ལོངས་སྤྱོད་དགོ་ནི་གི་ཆེད་དུ་ལུ་ད་རང་བཟའ་ནི་འཐུང་ནི་གི་ཆེད་དུ་ལུ་ད་ཨ་ནི་རང་བདེ་བ་འདོད་པའི་གི་ཏེ་དེ་ལས་རོགས་ལུ་གནོདཔ་བཀལ་བའི་གི་ལཱ་འབདཝ་ལུ་བརྟེན་ཞིནམ་ལས་བྱུང་བྱུངམ་ཨིན་ཟེར། རོགས་ལུ་གནོད་པའི་གི་ལཱ་འབདཝ་ལུ་བརྟེན། ཏེ་རྫོགས་པའི་སངས་རྒྱས་གཞན་ཕན་སེམས་ལས་འཁྲུངས་ཟེར་གི་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་འདི་མཐར་ཐུག་མེན་སྨོ། གནས་སྐབས་ཀྱི་བདེ་བ་བཟུམ་ཅིག་འབད་ས་ཅི་རུང་ཏེ་གཞན་ཕན་གྱི་སེམས་ལས་ར་བྱུང་དགོ་པས་པ། ད་ཨ་ནི་འབད་ནི་འདི་གིས་ཕན་པ་དང་བདེ་བ་ག་ར་གཞན་ལུ་ཕན་པའི་གི་སེམས་དང་གཞན་ལུ་ཕན་པའི་གི་ལཱ་འབདཝ་ལུ་བརྟེན་བྱུངམ་གིས་མ་ཚད་མཐར་ཐུག་གི་འབྲས་བུ་སངས་རྒྱས་ཀྱི་གོ་འཕང་འདི་གཞན་ལུ་ཕན་པའི་གི་ལཱ་ཙང་ཙ་ར་འབད་དེ་གི་སྦེ་བྱུང་དགོ་ཟེརཝ་མས། ད་དེ་འབད་ནི་འདི་གིས་ཏེ་བདག་གི་བདེ་བ་འདི་རོགས་ལུ་བྱིན། རང་གི་བདེ་བ་འདི་རོགས་ལུ་བྱིན། གཞན་གྱི་སྡུག་བསྔལ་འདི་རང་གིས་དང་དུ་བླངས་སྦེ་འབད་ཚུགས་པ་ཅིན་ཚེ་ད་རེས་བདེ་བ་ཡང་ཡོད་པའི་ཁར་ལུ་སྐྱེ་བ་ཕྱི་མ་སྐྱེ་བ་དང་ཚེ་རབས་ཐམས་ཅད་ལུ་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་ནི་གི་བདེ་བ་ཡང་དེ་གིས་བྱུངམ་འབད་ནི་འདི་གིས་ད་ཨ་ནི་རང་གི་བདེ་བ་འདི་ད་རེས་ལས་ར་རོགས་ལུ་བྱིན་ན་བ་ཅིན་རང་ལུ་བདེ་བ་དཔག་ཏུ་མེད་པ་འདི་ཚུ་ཐོབ་ཚུགསཔ་ཨིན་མས། ད་ཨ་ནི་འབད་ནི་འདི་གིས་རང་གི་བདེ་བ་འདི་རོགས་ལུ་བྱིན། གཞན་གྱི་སྡུག་བསྔལ་རང་གིས་ལེན་ཟེརཝ་ད་ལུ་དེ་ལས་ད་གཞན་གྱི་སྡུག་བསྔལ་གྱིས་རང་ལུ་འཇའ་སྟེ་མི་འོང་། ཕར་ལས་ཚུར་མཆོང་སྟེ་མི་འོང་། ཨིན་ཏེ་ར་འབད་ས་ཅི་རུང་ཕ་རོལ་པོའི་སྡུག་བསྔལ་འདི་སེལ་ནི་གི་ཆེད་དུ་ལུ་གནམ་མེད་ས་མེད་ཀྱི་ང་བཅས་ར་གིས་གཞན་ལུ་བྱམས་བརྩེ་གི་བསམ་པ་བསྐྱེད་དེ་གི་སྦེ་དེ་ལས་ཏེ་ཁོ་གི་ཆ་རོགས་འདི་དེ་ལས་ང་བཅས་ར་ནཝ་ཚ་བོ་གིས་བརྡུང་རུང་འདྲ། རྒྱུ་དངོས་པོ་གིས་སྦེ་དེ་ལས་སྟབས་མ་བདེ་རུང་འདྲ། ད་ཐབས་ལམ་གཞན་གྱི་ཐོག་ལས་སྦེ་སྟབས་མ་བདེཝ་འབད་རུང་འདྲ། ཨ་ནི་ལུ་ང་བཅས་ར་གིས་ཆ་རོགས་འབད་དེ་གི་སྦེ་ཏེ་ཁོ་གི་དཀའ་ངལ་འདི་སེལ་ཏེ་གི་སྦེ་འབད་བ་ཅིན་ཏེ་རང་གི་བདེ་བ་རོགས་ལུ་བྱིན་ཟེར་བའི་ཨ་ནི་ཨིན་མས། ད་ཨ་ནི་བཟུམ་སྦེ་ར་ད་ད་རེས་ག་དེ་སྦེ་གསུངས་འདུག་ཟེར་བ་ཅིན་ཨ་ནི་གི་འཕྲོ་མཐུད་ནང་ལུ་ད་ཡ། ད་ང་བཅས་ར་གིས་ད་གཞན་གྱིས་རང་ལུ་ད་གནོད་པ་བཀལ་འོང་མི་གི་གནས་སྐབས་ནང་ལུ་ད་དེ་ལས་བཟོད་པ་སྒོམ་དགོཔ་ཨིན་མི་ཁར་ལུ་དེའི་ནང་འཁོད་ནང་ལས་ད་རོགས་ཀྱིས་རང་གི་རྒྱུ་ནོར་ལོངས་སྤྱོད་འདི་ཚུ་འཕྱོག་སྟེ་གི་སྦེ་འོང་ས་ཅི་རུང་ཏེ་ང་བཅས་ར་གིས་ད་དེ་གི་ལན་འཇལ་ནི་ཕར་བཞག། དོ་རུང་ང་བཅས་ར་གིས་དེ་ལུ་བཟོད་པ་སྒོམ་སྟེ་གི་སྦེ་ཏེ་བཟོད་པ་སྒོམ་པ་ལས་བྱུང་མི་གི་དགེ་བའི་རྩ་བ་དང་འདས་མ་འོངས་ད་ལྟ་དུས་གསུམ་དུ་བསགས་པའི་དགེ་བའི་རྩ་བ་ཐམས་ཅད་ཀྱང་ཏེ་ཁོ་སྡུག་བསྔལ་འདི་མྱོང་མ་བཅུག་པར་ཞིནམ་ལས་ཚུར་ལུ་གནོདཔ་བཀལ་མི་གི་ཏེ་སྡུག་བསྔལ་འདི་མྱོང་མ་བཅུག་པར་ཁོ་བྱང་ཆུབ་ཀྱི་གོ་འཕང་ཐོབ་ནི་གི་རྒྱུ་ལུ་བསྔོ་དགོཔ་ཨིན་མས། དེ་ལས་དགེ་རྩ་བསྔོ་དགོཔ་ཨིན་མས། ག་དེ་སྦེ་ཟེར་བ་ཅིན་སུ་དག་འདོད་ཆེན་དབང་གིས་བདག་གི་ནོར་ཐམས་ཅད་འཕྲོག་གམ་འཕྲོག་ཏུ་འཇུག་ན་ཡང་། ལུས་དང་ལོངས་སྤྱོད་དུས་གསུམ་དགེ་བ་རྣམས། དེ་ལ་བསྔོ་བ་རྒྱལ་སྲས་ལག་ལེན་ཡིན། ཟེར་གསུངས་འདུག་པ། ད་དེའི་དོན་དག་འདི་ག་དེ་སྦེ་སྨོ་ཟེར་བ་ཅིན་སུ་དག་ཟེར་ག་ལས་ཡ། ང་བཅས་ར་མི་ག་ར་འབད་ས་ཅི་རུང་ཟེར་མས། སུ་དག་འདོད་ཆེན་དབང་གིས་ཟེར། འོ་ད་འདོད་པ་ཆེ་བའི་དབང་གིས་གཞན་གྱི་རྒྱུ་ནོར་ལོངས་སྤྱོད་འཕྱོག་མི་འདི་དེ་ལས་འདོད་པ་ཆུང་མ་ཤེས་འདོད་པ་ཆེ་བའི་དབང་གིས་འཕྱོག་དགོ་པ་སྨོ་ཤིག། དེ་ལས་ང་བཅས་ར་ད་རང་ལས་རྒྱུ་ནོར་ལོངས་སྤྱོད་འཕྱོག་རུང་འདྲ། ད་དེ་ལས་ཁོ་མགུ་སྐོར་བཏང་ལེན་རུང་འདྲ། དོན་ངོ་མ་ལུ་ཁོ་ཏེ་རོགས་ལུ་ཡོད་མི་འདི་ཁོ་ལུ་དགོ་ནི་གི་མནོ་བསམ་བཏང་སྟེ་གི་སྦེ་འདོད་པ་ཆེ་བའི་དབང་གིས་སྦེ་དེ་ལས་བདག་གི་ནོར་ཟེར་བ་ཅིན་འོ་ད་རང་གི་རྒྱུ་ནོར་ལོངས་སྤྱོད་ས་ས་ཐིམ་ཐིམ་ག་དེམ་ཅིག་ཡོད་དེ་འབད་ས་ཅི་རུང་ཡང་ད་ཁོ་གིས་འདོདཔ་ཆེ་སྟེ་གི་སྦེ་རང་གི་རྒྱུ་ནོར་ལོངས་སྤྱོད་ག་ར་འཕྲོག་གམ་ཡང་ཐམས་ཅད་འཕྲོག་གམ་ཟེར་མི་ཆ་མཉམ་དེ་ལས་ཁོ་གིས་དེ་ལས་འཕྱོག་ད། ཡང་ན་དེ་ལས་ཁོ་ར་གིས་མངོན་སུམ་དུ་མ་འཕྱོག་ས་ཅི་རུང་ཏེ་གཞན་ལུ་བསྐུལ་མ་འབད་དེ་གི་སྦེ་དེ་ལས་གཞན་གྱིས་འཕྱོག་བཅུགཔ་བཟུམ་དེ་ལས་ང་བཅས་ར་གཞན་བཏང་སྟེ་གི་སྦེ་ཞིནམ་ལས་དེ་ལས་ང་བཅས་ར་འཕྲོག་བཅོམ་འབད། ད་ ད་ལཱ་ངན་པ་ཨ་ནི་གི་ཐོག་ལས་འབད་ཞིན་ན་རང་གི་རྒྱུ་ནོར་ལོངས་སྤྱོད་ག་ར་འཕྱོག། རང་ལུ་སྟབས་མ་བདེཝ་མ་ཧེ་ཟེར་ཅིག་བཟོ་སྟེ་གི་སྦེ་ཁོ་ར་གིས་མངོན་སུམ་དུ་འབད་རུང་འདྲ། གཞན་ལུ་བསྐུལ་མ་འབད་དེ་གི་འབད་རུང་འདྲ། ཨ་ནི་སྦེ་མཐོང་པ་ཅིན་ད་དེ་ལུ་ལན་ང་བཅས་ཀྱིས་ད་ཕར་ཁྲིམས་ཁང་ལུ་བསྐྱལ་ནི་ཨིན་ན། ཁོ་ལས་ལོག་རྒྱུ་ནོར་ལོངས་སྤྱོད་འདི་ཚུ་འཕྱོག་ནི་ཨིན་ན་ཟེར་བ་ཅིན་ཨོ་ད་དེ་གཉིས་ཀ་ར་མེན་ཟེར་མས། ད་ག་ཅི་སྦེ་ཟེར་བ་ཅིན་ཕ་མར་གྱུར་པའི་གི་སེམས་ཅན་ཨིན་མས། ཕ་མར་གྱུར་པའི་གི་སེམས་ཅན་འདི་ཚུ་ལུ་རང་གིས་མ་བྱིན་ས་ཅི་རུང་ཁོ་ར་གིས་འབག་མི་འོང་རུང་ཏེ་དེ་ལུ་ང་བཅས་དགའ་བ་སྒོམ་དགོ་ཟེར་མས། ད་རང་གི་ཕ་མ་གིས་རང་གི་བུ་གཞི་ལས་དེ་ལས་རྒྱུ་ནོར་འཐུ་འབག་མི་འདི་ཏེ་ཁོ་ལུ་ཕན་ཐོགས་པའི་གི་ཆེད་དུ་ལུ་འབགཔ་ཨིན་མས། ད་ཨ་ནི་ང་བཅས་ར་ཆ་ཁྱབ་ཡང་ཨའོ་ད་ཁོ་ང་ལས་འཕྱོག་ཆེ་ང་ལས་རྐུ་ཆེ། ད་ཨ་ནི་སྦེ་འབད་ད་ནུག་ཟེར། ཨོ་ཁྲིམས་སྲུང་འགག་པ་ལུ་སླབ་དགོ་པས་ཟེར། ཁོ་དོ་དམ་གྱི་འོག་ལུ་བཙུགས་དགོ་པས་ཟེར། ཁོ་ལུ་ཁྲིམས་བཀལ་དགོ་པས་ཟེར། ད་ངེའི་རྒྱུ་ནོར་ལོངས་སྤྱོད་ཨ་ནི་གི་ཚང་མ་དེ་ལས་ཨ་ནི་སྦེ་དགོ་པས་ཟེར་དོ་བཟུམ་འབད་བ་ཅིན་ཏེ་ང་བཅས་ཀྱིས་བྱང་ཆུབ་ཀྱི་སེམས་དང་བྲལ་བའི་ཏེ་བྱང་ཆུབ་ཀྱི་སེམས་སྒོམ་མི་འདི་ལུ་བྱང་ཆུབ་སེམས་དཔའ་ཟེར་སླབ་མས་པ། ཏེ་བྱང་ཆུབ་ཀྱི་སེམས་སྒོམ་མི་འདི་གིས་ཏེ་གཞན་ལུ་གནོད་པའི་ལན་ལུ་གནོད་པ་བཀལ་ད་པ་ཅིན་ཏེ་ང་བཅས་ཆ་ཁྱབ་ཀྱིས་རང་གི་ཕ་མ་ལུ་གནོདཔ་བཀལཝ་མས་ད། ད་ཁྲིམས་སྲུང་འགག་པ་ལུ་ཞུ་བ་ཅིན་ཞུ་སྟེ་གི་སྦེ་དེ་ལས་ཁོ་ཕར་དོ་དམ་གྱི་འོག་ལུ་བཙུགས་པ་ཅིན་ཏེ་རང་གི་ཕམ་ཕར་དོ་དམ་གྱི་འོག་ལུ་བཙུགསཔ་མས། ཁྲིམས་ཁང་ལུ་བསྐྱལ་ཏེ་གི་སྦེ་དེ་ལས་ཁོ་ལུ་ཁྲིམས་བཀལ་བ་ཅིན་རང་གི་ཕམ་ཁྲིམས་ཁང་ལུ་བསྐྱལ་ཏེ་གི་སྦེ་ཏེ་ཁྲིམས་ནང་བཙུགསཔ་ཨིན་མས། ད་ཨ་ནི་འབད་ནི་འདི་གིས་ད་ང་བཅས་ར་གིས་བྱང་ཆུབ་ཀྱི་གོ་འཕང་ཐོབ་དགོ་པ་ཅིན་ཕམ་ཁ་ཆ་མཉམ་རང་གིས་ལེན་དགོ་པས་པ། ཁེ་དང་རྒྱལ་ཁ་གཞན་ལ་བྱིན། གྱོང་དང་བུབ་ཁ་རབ་ཀྱིས་བླང་ཟེར་གསུངས་འདུག་པ། ད་ཨ་ནི་བཟུམ་སྦེ་ཡང་ད་ཁོ་ལུ་ག་ཅི་འབད་དགོཔ་སྨོ་ཟེར་བ་ཅིན་ང་བཅས་ཀྱི་རྒྱུ་ནོར་ལོངས་སྤྱོད་འཕྱོག་རུང་འཕྱོག་ཨརཝ་རྐུ་རུང་རྐུ་གཞན་བཏང་སྟེ་གི་སྦེ་དེ་ལས་འཕྲོག་བཅོམ་འབད་དགོ་རུང་འབད། ལུས་དང་ལོངས་སྤྱོད་དུས་གསུམ་དགེ་བ་རྣམས་ཟེར་རང་གི་ལུས་ཀྱི་སྒོ་ལས་བསགས་བསགས་པའི་གི་དགེ་བ་ག་ཅི་ཡོད་ས་དེ་ཡང་ཁོ་ང་ལས་འཕྲོག་བཅོམ་འབད་ཨརཝ་རྐྱབ་རྐྱབ་པའི་གི་དེ་ལས་སྡུག་བསྔལ་འདི་མྱོང་མི་དགོ་པར་ལོག་སྟེ་ར་ཁོ་བྱང་ཆུབ་སྒྲུབ་པའི་གི་ལུས་རྟེན་ཁྱད་པར་ཅན་ཐོབ་སྟེ་གི་སྦེ་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་གྱུར་ཅིག་ཟེར་དགེ་རྩ་བསྔོ་བ་ཅིན་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་ལག་ལེན། ད་དེ་བཟུམ་སྦེ་དེ་ལས་ང་བཅས་ལུས་ཀྱི་སྒོ་ནས་བསགས་པའི་དགེ་བ་སྨོ། ད་དེ་བཟུམ་སྦེ་ང་བཅས་རྒྱུ་ནོར་ལོངས་སྤྱོད་བཏང་སྟེ་གི་སྦེ་བསགས་བསགས་པའི་གི་དགེ་བ་ཡོད་རུང་འདྲ། ད་དེ་བཟུམ་སྦེ་ང་བཅས་ར་གིས་ད་འདས་པའི་དུས་ན་བསགས་བསགས་པའི་གི་དགེ་བ། མ་འོངས་པ་ན་བསགས་པར་འགྱུར་བའི་གི་དགེ་བ། ད་ལྟ་བསགས་བཞིན་དུ་ཡོད་པའི་གི་དགེ་བ་དེ་ཚུ་ག་ར་ཨ་ནི་རང་ལུ་བཀྲ་མ་ཤིསཔ་འབད་མི། རང་ལུ་གནོདཔ་བཀལ་མི། ཨ་ནི་ལུ་དེ་ལས་ད་ལྟོ་གོང་དུ་ཞུ་དོ་བཟུམ་སྦེ་ཁོ་ཕ་མར་གྱུར་པའི་གི་སེམས་ཅན་ཨིན། ཁོ་གི་ཕ་མར་གྱུར་པའི་གི་དུས་སུ་ལུ་ང་ལུ་གནམ་མེད་ས་མེད་ཀྱི་རྒྱབ་སྐྱོར་ཕན་ཐོགས་སྦོམ་སྦེ་འབདཝ་ཅིག་ཨིན་མས། ཏེ་ད་རེས་ངེའི་རྒྱུ་དངོས་པོ་ཨ་ནེམ་ཅིག་ཁོ་འབག་འགྱོ་མི་ང་གིས་བྱིན་མི་ཚུགས་པས། ཁོང་ར་འབག་ཤེས་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་གྱི་མནོ་བསམ་བཏང་ཞིནམ་ལས་ང་བཅས་ར་ཆ་ཁྱབ་ཨིན། ད་ལྟོ་འཕྱོག་འབག་མི་དང་བཅོམ་འབག་མི་གཞན་ལུ་འཕྱོག་བཅུག་མི་གི་རྒྱུ་ནོར་ལོངས་སྤྱོད་འབག་མི་འདི་ཕར་བཞག་ད། ཏེ་རང་གི་ཚེ་རབས་འཁོར་བ་ཐོག་མ་མེད་པ་ལས་ད་ལྟ་ཚུན་ཚོད་བསགས་བསགས་པའི་གི་དུས་གསུམ་གྱི་དགེ་བ་ག་ཅི་ཡོད་ས་ཅི་རུང་ད་ཨ་ནི་བཟུམ་སྦེ་འཕྲོག་བཅོམ་འབད་འབག་མི་གི་མི་འདི་ལུ་ད་ཁོ་གིས་དེ་བཟུམ་སྦེ་འཕྲོག་བཅོམ་འབད་བའི་གི་སྡིག་པ་བསགས་བསགས་པའི་སྡུག་བསྔལ་འདི་མྱོང་མི་དགོ་པའི་ཁར་ལུ་ཏེ་ཁོ་སངས་རྒྱས་ཀྱི་གོ་འཕང་མྱུར་དུ་ཐོབ་པར་གྱུར་ཅིག་ཟེར་གྱི་དགེ་བ་བསྔོ་དགོ་གསུངས། ཨ་ནི་སྦེ་འབད་ཚུགས་པ་ཅིན་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་ལག་ལེན་ཨིན། ད་ཨ་ནི་འབད་མ་ཚུགས་པ་ཅིན་རེ་རེ་བཞིན་དུ་ང་བཅས་ར་གིས་ལན་འཇལ་དགོཔ་སྨོ། རོགས་ཀྱིས་ཚུར་གཏམ་ཚིག་ཐེངས་གཅིག་སླབ་སྟེ་ལན་འཇལ་མ་ཚུགས་པར་སེམས་མ་བྱུང་ཚ་ག་མ་ཚུགས་པའི་གྲས་བཟུམ། ད་རོགས་ཀྱིས་ཚུར་གནོདཔ་ཅིག་བཀལ་བ་ཅིན་དེ་གི་ལན་ལུ་ཕར་གནོདཔ་ཅིག་བཀལ་མ་ཚུགས་པ་ཅིན་དེ་ཚ་ག་མ་ཚུགསཔ་བཟུམ། རོགས་ཀྱིས་རང་ལུ་ཨ་ནི་བཟུམ་མའི་འཕྲོག་བཅོམ་ཅིག་འབད་འོང་པ་ཅིན་ཨ་ནི་དོ་དམ་གྱི་འོག་ལུ་ཚུད་འགྱོ་བའི་ཁྲིམས་མ་བཀལ་བ་ཅིན་བར་སེམས་མ་བྱུང་། ད་ཨ་ནི་བཟུམ་སྦེ་འབད་བ་ཅིན་ཏེ་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་ལག་ལེན་མེན་མས་པ། རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་ལག་ལེན་དེ་ར་ག་ཅི་སྨོ། ཨ་ནི་བསམ་པ་བྱང་ཆུབ་མཆོག་ཏུ་སེམས་བསྐྱེད། ད་དེ་ལས་ང་བཅས་ར་སྦྱོར་བ་ཕ་རོལ་ཏུ་ཕྱིན་པ་དྲུག་སྨོ། སྦྱིན་པ་བཏང་ནི། ཚུལ་ཁྲིམས་སྲུང་ནི། བཟོད་པ་སྒོམ་ནི། བརྩོན་འགྲུས་རྩོམ་ནི། ཡང་དག་པའི་ཏིང་ངེ་འཛིན་སྒོམ་ནི། བདག་མེད་རྟོགས་པའི་ཤེས་རབ་ཀྱི་དོན་སྒོམ་ནི་འདི་ཚུ་ཨིན་མས་པ། ཏེ་དེ་ལས་ད་ཨ་ནི་འབད་དགོ་པས། ཏེ་དེ་འབད་དགོཔ་ད་ལུ་དེ་ལས་ང་བཅས་ར་གིས་ཕར་རེ་རེ་བཞིན་དུ་ལན་འཇལ་ཡར་སོང་པ་ཅིན་ད་ཨ་ནི་ཕུད་རྡོག་ཅིག་ར་འབད་མ་ཚུགས་པས་ཏེ། ད་ཨ་ནི་འབད་ག་ལས་སངས་རྒྱས་ཀྱི་གོ་འཕང་ཐོབ་པའི་གི་དེ་ལས་ཆོས་འདི་ང་བཅས་ཀྱིས་རྣམ་ཅོ་ཁར་གོ་ས་ཅི་རུང་ང་བཅས་ར་གིས་དེ་ལག་ལེན་འཐབ་སྟེ་གི་འབད་མ་འབད་བ་ཅིན་ཏེ་ང་བཅས་ལུ་ཕན་མི་ཐོགས་སྨོ། དཔེར་ན་དེ་ལས་ང་བཅས་ར་ལམ་ཉེན་ཁ་ཅན་ཅིག་ནང་ཕར་འགྱོཝ་ད་ལུ་ཁྱོད་ལམ་ཨ་ནཱ་ཕར་འགྱོ་བ་ཅིན་ཉེན་ཁ་ཡོད་སྨ་རེ་ཟེར། ཨ་ནཱ་ཕར་འགྱོ་བ་ཅིན་ལེགས་ཤོམ་ཨིན་སྨ་རེ་ཟེར་སླབ་ས་ཅི་རུང་ཏེ་དེ་ང་བཅས་ར་གིས་ལག་ལེན་མ་འཐབ་པ་ཅིན་ལམ་ཉེན་ཁ་ཅན་འདི་ནང་ཕར་ཡར་སོང་པ་ཅིན་གྱོང་འདི་རང་ལུ་ར་ཕོག་འོང་སྟེ་སྨོ་གོ། ཏེ་རོགས་ལམ་སྟོན་མི་ལུ་མི་ཕོག་པས་ཏེ། ད་ཨ་ནི་བཟུམ་སྦེ་དེ་ལས་བླ་མ་དགེ་བའི་བཤེས་གཉེན་གྱིས་ལམ་སྟོན་ག་ཅི་མཛད་ས་ཅི་རུང་ང་བཅས་ར་གིས་ལག་ལེན་འཐབ། ད་ང་བཅས་ར་གིས་བྱང་ཆུབ་མཆོག་ཏུ་ཐུགས་བསྐྱེད་ཚར་བའི་གི་ཤུལ་མ་ལུ་དེ་ལས་ད་དེ་ལས་ལག་ལེན་ངོ་མ་འདི་འཐབ་མ་ཚུགས་པར་བྱང་ཆུབ་ཀྱི་མཆོག་ཏུ་ཐུགས་བསྐྱེད་པའི་དོན་འདི་དང་འགལ་ཡར་སོང་པ་ཅིན་ད་ང་བཅས་ལུ་ད་དེ་ལས་སེམས་ཅན་བློས་བཏང་གི་རྩ་བའི་ལྟུང་བ་ལ་སོགས་པ་ཕོག་འགྱོཝ་ཨིན་པས། ད་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ད་བྱང་ཆུབ་ཀྱི་སེམས་ཟེར་སྒོམ་དགོ་པའི་གི་དུས་ན་དེ་ར་ད་ཨ་ནི་རང་གི་ནང་ཁོག་ནང་ལུ་སེམས་མ་རུངས་པ་ཁྱད་ཆ་མཉམ་རང་ལུ་དགོ། བྱུང་ཆ་མཉམ་རོགས་ལུ་བཀལ་དགོ། གཏམ་སྙན་གྲགས་ཆ་མཉམ་རང་ལུ་དགོ། ད་མི་སྙན་པ་ཆ་མཉམ་གཞན་ལུ་ཐོབ་དགོ། ད་དེ་ལས་བདེ་བ་དང་དགའ་བ་སྐྱིད་པ་ག་ཅི་འབད་རུང་རང་ལུ་དགོ། ཏེ་མ་བདེ་བའི་སྡུག་བསྔལ་འདི་ཚུ་རོགས་ལུ་བྱུང་ཐལ་བ་སྦེ་ཚ་གྱང་ག་ནི་མེདཔ་སྦེ་འབད་སྡོད་དོ་སྨོ་གོ། ད་ཨ་ནི་མེན་པར་ཞིན་ན་ཏེ་ང་བཅས་ར་བྱང་ཆུབ་སེམས་དཔའ་རྣམས་ཀྱི་མཛད་པ་དང་མཐུན་པ་སྦེ་འབད་བ་ཅིན་ཏེ་འཁོར་བའི་སྡུག་བསྔལ་འདི་ལས་བརྒལ་འགྱོ་ནི་ཡང་ཏོང་ཏོ་ཨིན་ཟེརཝ་མས། ད་ཨ་ནི་འབད་ནི་འདི་གིས་ད་ད་རེས་ཨ་ནི་སྒོམ་འདི་སྦེ་བཀའ་དྲིན་བསྐྱང་གནང་། ག་ར་གི་ཐུགས་ལུ་ལེགས་ཤོམ་སྦེ་བཞག། རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་ལག་ལེན་འདི་ལེགས་ཤོམ་སྦེ་ལག་ལེན་འཐབ་གནང་ཟེར།